ག་ཅི་གོ་གྲུབ་ལས་ཞུ་བ་ཅིག་འདུག་ལགས། ལགས་ལགས། ད་གསུང་གྲོས་འདི་མཇུག་བསྡུ་འདྲས་ཟེར་མནོ་ཡི་ལགས་ང་འདི། ཏེ་ད་ཨིན་དེ་ར་འབད་རུང་ཨ་ནི་འདི་གནད་དོན་འདི་ཐོན་ཞིནམ་ལས་ད་མནོ་བསམ་བཏང་བལྟཝ་ད་ལུ་ད་ང་གིས་ཐད་ཀར་དུ་སྦེ་ང་གིས་ཧ་གོ་གོཝ་ཅིག་ཏེ་ཞུ་གེ་ཟེར་ཞུ་ནི་ལགས། ཏེ་འཛོལ་བ་རེ་ཡོད་པ་ཅིན་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་ཐད་ཀར་དུ་ཞུ་བ་ཅིན་ད་ང་བཅས་ར་གི་གནམ་ལོ་2018ཀྱི་ཏེ་རྩིས་ཞིབ་ཀྱི་བཅའ་ཁྲིམས་དང་འཁྲིལཝ་འདྲཝ་ཅིག་འབད་བ་ཅིན་ད་རྩིས་ཞིབ་ཀྱི་སྙན་ཞུ་འདི་ཏེ་འབྲུག་རྒྱལ་པོ་མཆོག་དང་བློན་ཆེན་དེ་ལས་སྤྱི་ཚོགས་ལུ་ཏེ་ལོ་གི་ཏེ་ཟླཝ་གསུམ་གྱི་ཟླ་མཇུག་གི་ཟླཝ་གསུམ་གྱི་ནང་འཁོད་ལུ་ཟེརཝ་ད་ལུ་ཕོརཐ་ཀོར་ཊར་ཟེརཝ་ད་ལུ་ད་ལོ་མཇུག་གི་ཟླཝ་གསུམ་གྱི་ནང་འཁོད་ལུ་ཕུལ་དགོ་ཟེར་མས་པ་ལགས། ད་ད་རིས་ཀྱི་གནམ་ལོ་2020དང་21གི་སྙན་ཞུ་འདི་ནམ་ལྷོད་ཅི་ག་ཟེར་བ་ཅིན་དབྱིན་ཟླ་10པ་ལུ་ལྷོད་པས་ལགས། ཀྲིག་ཀྲི་ཨིན་ལགས། ཏེ་འཛོལ་བ་འདུག་ག་ཟེར་ཞུ་ནི་ལགས་ང་གིས་འདི། ད་རིས་2020-21གི་སྙན་ཞུ་འདི་ད་རིས་ལྷོདཔ་ཅིག་འབད་ད་པ་ལགས། མི་རྗེ་ཚོགས་དཔོན་ལུ་ཕུལ་ནུག། བློན་ཆེན་ལུ་ཕུལ་ནུག། ཏེ་ཚོགས་སྡེ་གི་ཁྲི་འཛིན་ལུ་ཕུལ་ནུག། ཏེ་མངའ་བདག་རིན་པོ་ཆེ་ལུ་འདི་ཏེ་འདི་སྒང་ལས་སྔོན་ལས་ར་ཕུལ་ཕུལ་འོང་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ཕོརཐ་ཀོར་ཊར་ནང་ཀྲིག་ཀྲི་ཨིན་ཞུ་ནི་ལགས། ད་རིས་ཀྱི་སྙན་ཞུ་འདི་ངེའི་ཁ་ཐུག་ལས་འདི་སྟབས་མ་བདེཝ་མེད་ཞུ་ནི་ལགས། ཁྱོད་མི་འབད་བ་དོགས་སེལ་གྱི་དོན་ལུ་ཕོརཐ་ཀོར་ཊར་འདི་རྩིས་ལུགས་ལས་བརྟེན་ཏེ་ཨིན་ན་ང་བཅས་ཀེ་ལེན་ཌར་ལས་བརྟེན་ཏེ་ཨིན་ན་མ་ཤེས། ད་ཀེ་ལེན་ཌར་ཡིར་སྦེ་ར་འགྱོ་དགོ་པས་ལགས། ཕོརཐ་ཀོར་ཊར་ཟེར་བ་འདི་ལགས། འདི་དེ་སྦེ་ར་འགྱོ་དགོ་ཞུ་ནི་ལགས། ཏེ་རྩིས་ལུགས་ནང་འདི་ཕོརཐ་ཀོར་ཊར་ཟེར་གནམ་མེད་ས་མེད་མེད་པས་ལགས། ད་ཨ་ནི་ང་བཅས་ཀྱི་ཕོརཐ་ཀོར་ཊར་ཟེར་བ་འདི་རྩིས་ལུགས་འཁྲིལ་ཏེ་ར་འགྱོ་དགོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཡར་སོ་ཡི་ཞུ་ནི་ལགས། ད་ཨ་ནི་ནང་ལུ་ང་གིས་འཛོལ་བ་སྦོམ་ཅིག་མ་མཐོང་། ཏེ་རོགས་ཁོང་གིས་དུས་ཚོད་ལུ་ཕུལཝ་མས། གསུང་གྲོས་འདི་ང་བཅས་ར་ནམ་བཞག་གནང་ནི་ན་ནམ་རྒྱུན་གནང་ནི་ན་ང་བཅས་ཀྱི་ཆ་ལུ་འདུག་ཞུ་ནི་ལགས། ད་ཏེ་དེ་ལས་གཉིས་པ་ཟེརཝ་ད་ལུ་ད་ད་ཅི་ནཱ་འཐུས་མི་ཚུ་གིས་ཞུ་དེས། ད་རོགས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འབད་རུང་རོགས་ཁོང་གི་དམིགས་པ་འདི་ག་ཅི་ཨིན་པས་ཟེར་བ་ཅིན་ཏེ་ཡུན་འགྱངས་སྦེ་ཏེ་བཞག་པ་འདི་ཏེ་ཨ་ཙི་ཅིག་ངེ་ཏེ་ཧེ་ལས་ར་ཕུལ་བ་ཅིན་ཏེ་དཀའ་ངལ་འདི་ཚུ་གདོང་ལེན་འདི་ཚུ་སེལ་ནི་ཡོད་པ་ཅིན་འདི་གིས་ཕན་རླབས་མི་ཆེ་ག་ཟེར། ཏེ་ཁོང་ར་ལུ་དུས་ཚོད་མེད་རུང་ཏེ་མི་སྟོབས་དང་ག་ཅི་ད་ཁོང་ར་ལུ་མཐུན་རྐྱེན་མེད་དེ་ར་འབད་དེ་འབད་རུང་ད་ཁོང་ར་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཀྱི་ས་འགེངས་ཏེ་གིས་སྦེ་ཏེ་རྒྱལ་ཁབ་དང་མི་སེར་ལུ་ཤ་ཚ་སྟེ་གིས་སྦེ་ཕུལ་ཕུལ་གྱི་ཏེ་ཤ་ཚ་སྟེ་གིས་ཕུལ་ཕུལ་གྱི་སྙན་ཞུ་བཟུམ་སྦེ་ང་གིས་འདི་དེ་སྦེ་ཚོར་ཡི་ལགས། ཏེ་འདི་ལེགས་ཤོམ་མེན་པས་ཞུ་ནི་ལགས། ད་རྩིས་ཉོག་ནང་ལུ་ད་ཟླཝ་དྲུག་གི་རྒྱབ་ཁ་ལས་ཤེས་པ་འདི་ཟླཝ་དྲུག་གི་ཧེ་མ་ལས་ར་ཤེས་པ་ཅིན་འདི་ཏེ་ཕན་འདི་འདི་མི་ཐོགས་ག་ཟེར་མནོཝ་མས་ལགས། དེ་ལས་དོན་ཚན་གསུམ་པ་འདི་ལགས་མཇུག་མཇུག་ར་ང་གིས་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་སོ་རྩིས་ཞིབ་དབང་འཛིན་ཁ་ཐུག་ལས་འཛོལ་བ་ང་ཏེ་ང་གིས་འདི་མ་མཇལ་ཞུ་ནི་ལགས། ང་གིས་ཅིག་དཔྱེ་ཅིག་ཞུ་གེ་ལགས། མཇུག་ཨིན་ལགས་ཨ་ནི་ཡང་། ཕྲང་སྟེ་ཞུ་གེ། ཧེ་མ་གཞུང་དང་པ་དང་ཏེ་ལྡོག་ཕྱོགས་ཀྱི་བར་ན་ལུ་རྩོད་གཞི་ཅིག་ཐུག་ཅི་ལགས། ཁྲལ་གྱི་སྐོར་ལས་ལགས། ད་ཁྲལ་གྱི་བཅའ་ཁྲིམས་ནང་གཟིགསཔ་འདྲཝ་ཅིག་འབད་བ་ཅིན་གཞུང་ལུ་དབང་ཚད་འདུག་ལགས་འདི་སྒང་ལས། དེ་འབདཝ་ད་ལུ་ཨ་ནི་ཁྲལ་འདི་ཁྲལ་གྱི་བཅའ་ཁྲིམས་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་མི་འཁྲིལ་ཟེར་ཏེ་ཨ་ནཱ་ལས་ཐུག་སོཔ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ཁྲལ་གྱི་བཅའ་ཁྲིམས་འདི་འདི་སྒང་ལས་ང་བཅས་ར་གི་འབབ་ཁུངས་ཀྱི་ཁྲལ་དང་ཨ་ནི་ཚུ་ཏེ་བསྒྱུར་བཅོས་མ་རྐྱབ་པས་ལགས། མ་རྐྱབ་པའི་སྒང་ལས་འདི་ཏེ་རོགས་གཞུང་ལུ་དབང་ཚད་སྡོད་ནུག་ལགས། འདི་སྒང་ལས་འཛིན་སྐྱོང་ལུ་གཞུང་གིས་ཨ་ནི་དང་འཁྲིལ་ཏེ་ལག་ལེན་འཐབ་ཅི། ཨིན་དེ་ར་འབད་རུང་ལྡོག་ཕྱོགས་ཀྱི་ཁ་ཐུག་ལས་རོགས་རྩ་ཁྲིམས་ཆེན་མོ་དང་འགལ་བ་འདུག་སླབ་པའི་སྒང་ལས་འདི་ཏེ་རོགས་ཕར་གྱི་ཁྲིམས་ནང་ལུ་ཡོད་དེ་ར་འབད་དེ་རུང་མཐར་ཐུག་ས་འདི་རྩ་ཁྲིམས་ཆེན་མོ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་གི་རྩ་ཁྲིམས་ཆེན་མོ་ནང་ལུ་ལགས། ཏེ་ང་བཅས་ར་རྩིས་ཞིབ་དབང་འཛིན་གྱི་ས་ཚན་གྱི་རྩ་ཁྲིམས་ཆེན་མོ་ནང་ག་ཅི་འདུག་ཟེར་བ་ཅིན་ཏེ་རྩིས་ཞིབ་དབང་འཛིན་གྱི་ལོ་བསྟར་གྱི་སྙན་ཞུ་འདི་འབྲུག་རྒྱལ་པོ་མཆོག་དང་བློན་ཆེན་སྤྱི་ཚོགས་ལུ་ཕུལ་དགོ་ཟེར་བཀོད་བཀོདཔ་མ་གཏོགས་ཅིག་དུས་ཚོད་བཀག་བཀགཔ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་འདི་ཏེ་ང་གིས་འདི་གུ་ཡངས་ཀྱི་ཐོག་ལས་སྦེ་ལེགས་ཤོམ་སྦེ་ར་དབྱེ་བ་དཔྱདཔ་ད་ལུ་ཏེ་རོགས་དམིགས་པ་ཡང་ལེགས་ཤོམ་ཨིན་པས། མནོ་བསམ་ཡང་ལེགས་ཤོམ་ཐུགས་བསམ་ལེགས་ཤོམ་སྦེ་བཞེས་ནུག། འཛོལ་བ་རྐྱབ་པ་ཡང་ག་ཅི་ཡང་མ་མཇལ་ཟེར་ཞུ་ནི་ལགས། ཏེ་འདི་གིས་ཕན་པ་མ་ཐོབ་ཅིག་པུ་ཏེ་ནུས་པ་འདི་ང་གི་ཁ་ཐུག་ལས་རྩ་ལས་མ་མཇལ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་རའི་ཁ་ཐུག་ལས་འདི་ཏེ་འདི་རོགས་སྙན་ཞུ་འདི་ད་རེས་ཀྱི་སྙན་ཞུ་འདི་དུས་ཚོད་གུ་ཀྲིག་ཀྲི་ཕུལ་མས། ཏེ་ང་བཅས་ར་ནམ་ཞག་ལུ་གསུང་གྲོས་གནང་ནི་ཨིན་ན་ནམ་རྒྱུན་ལུ་གསུང་གྲོས་གནང་ནི་ཨིན་ན་འདི་ང་བཅས་ཀྱི་ཕྱག་ལུ་ཨིན་པས། ཏེ་ཨ་ནི་འབད་ནི་འདི་གིས་ང་རའི་ཁ་ཐུག་ལས་འདི་ད་རེས་སྙན་ཞུ་གསརཔ་འདི་ད་རེས་ནཱ་གསལ་བསྒྲགས་འབད་མི་འདི་ཏེ་ཁྲིམས་མཐུན་སྦེ་ར་འདུག་ཟེར་ཏེ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ།